ང་བཅས་ར་ཨཔ་དང་ཨའི་ལས་སྐྱེ་དོ་བཟུམ་སྦེ་དེ་ལས་ཧོན་སྦེ་འཁྲུངས་འཁྲུངསམ་ཡང་མེན་པས། དོན་ངོ་མ་འདི་ཨ་ནི་ཁོ་རང་བཞིན་འགྱུར་བ་མེད་པའི་གི་བརྡ་མཚོན་ང་བཅས་ར་གི་ད་རང་བཞིན་གནས་སྟངས་མཐར་ཐུག་པ་འདི་གི་ཏེ་བརྡ་ལུ་དེ་ལས་ཏེ་སྔོན་པོ་དང་ཏེ་མཐིང་ཁ་འདི་དེ་སྦེ་བྱུང་བྱུངམ་ཨིན་པས། ད་འདི་བཟུམ་སྦེ་གི་དཔལ་དུས་ཀྱི་འཁོར་ལོ་འདི་ལུ་དེ་ལས་ཏེ་ཕར་བཤད་སྲོལ་གྱི་སྐབས་ལུ་ཕྱག་12ཟེར་བཤདཔ་ཨིན། དེ་ལས་འོལ་མཇུག་གི་ཕྱག་12ཀྱིས་མི་ཚད་ཕྱག་24ཡོད། གཡས་ཁ་ཐུག་ལུ་12ཡོད། གཡོན་ཁ་ཐུག་ལུ་12ཡོད། ད་འདི་12ཟེར་སླབ་དགོཔ་ག་ཅི་ཨིན་ན་ཟེར་བ་ཅིན་དཔལ་དུས་ཀྱི་འཁོར་ལོ་ལུ་དེ་ལས་ཏེ་ཞལ་བཞི་ཡོད། ཏེ་རྩ་བའི་ཞལ་འདི་དེ་ལས་ཏེ་སྔོན་པོ་ཨིན། ཏེ་གཡས་ཞལ་རྒྱབ་ཞལ་འདི་ཚུ་དེ་ལས་ནག་པོ་དང་དཀར་པོ་དང་དམར་པོ་སེར་པོ་འདི་ཡང་ཞི་བ་རྒྱས་པ་དབང་དྲག་པོ་དྲག་པོ་གི་ཞལ་ཨིན་པས། དེ་ལས་ཏེ་མགྲིན་པ་གསུམ་ཡོད། མགྲིན་པ་ནག་དམར་དཀར་ཨ་ནི་ཕྱག་རྟགས། དེ་ལས་ཏེ་གཡས་ཁ་ཐུག་ཏེ་དཔུང་པ་དྲུག། གཡོན་ཁ་ཐུག་དཔུང་པ་དྲུག། མགྲིན་པ་རེ་རེ་ལུ་གཡས་ལས་དཔུང་པ་གཉིས་གཉིས། དཔུང་པ་གཡས་དྲུག་དང་གཡོན་དྲུག་འབདཝ་ད་ལུ་ཏེ་དཔུང་པ་12ཡོད། ཨ་ནི་དཔུང་པ་12འདི་ལུ་རྩ་བའི་ཕྱག་ཕྱག་གི་ར་ལྟོ་འབད་ནི་འདི་གིས་ཏེ་ཕྱག་12ཟེར་ཐོནམ་ཨིན། ཏེ་ཕྱག་ངོ་མ་འདི་ཏེ་24ཡོད། ད་འདི་དུས་འཁོར་གྱི་མ་གཞི་ལྷ་ཡོངས་རྫོགས་ཀྱི་དབང་དུ་བཏང་པ་ཅིན་ལྷ་636ཨིན་པས། ད་འདི་ཚུ་གི་བདག་འདྲེན་ཡང་བསམ་གྱིས་མི་ཁྱབ་པ་ཅིག་འོང་། ཏེ་ད་ང་བཅས་ཀྱིས་བཤད་མི་ཚུགས། ཏེ་ད་ལྟོ་མདོར་བསྡུས་ཏེ་གིས་ང་ར་གི་བསམ་ཚུལ་ལྟར་དུ་ཅིག་བཤད་པ་ཅིན་དེ་ལས་ཏེ་12ཟེར་མི་འདི་ཏེ་གཙོ་བོ་ར་ང་བཅས་ར་ཏེ་ཆོས་ཐམས་ཅད་རྟེན་འབྲེལ་གྱི་རང་བཞིན་འབདཝ་ད་ཏེ་ང་བཅས་ར་རྟེན་འབྲེལ་12ཟེར་རྟེན་འབྲེལ་12ངེས་པ་གིས་དེ་ལས་ལོ་འཁོར་12ཟེར་སངས་རྒྱས་བཅོམ་ལྡན་འདས་ཀྱི་མཛད་པ་ཡང་12 12་12སྦེ་སྟོན་ཏེ་འོངམ་ད་ལུ་ད་ཨ་ནི་ཕར་འཁོར་བའི་གི་རང་བཞིན་རྟེན་འབྲེལ་12རྟེན་འབྲེལ་འདི་ཡོངས་སུ་དག་པ་ཡོངས་སུ་དག་པའི་ཆ་འདི་ལུ་དེ་ལས་ཏེ་ཕྱག་12ཟེར་ད་ལྟོ་ཨ་ནེམ་ཅིག་གི་ཤེས་བྱ་རུང་ཡང་བཏུབ། ཏེ་ཨ་ནི་ཕྱག་འདི་ཁར་ལུ་དེ་ལས་ཏེ་ཕྱག་མཚན་འདི་ཡང་མཚོན་ཆ་འདྲ་མི་འདྲ་ད་ལེ་ཤ་ཅིག་ར་ཡོདཔ་ཨིན། མཚོན་ཆ་དང་མཚོན་ཆ་མ་ཡིན་པ་ཡང་ཡོད། ཏེ་དཔེར་ན་ང་བཅས་ར་མཚོན་ཆ་གྱི་བཟུམ་སྟ་རེ་བཟུམ་དེ་ལས་ཨ་ནི་ཚུ་གིས་ཏེ་ཕར་སེམས་ཅན་བསད་ནི་འཛམ་ནི་དེ་གི་ལཱ་འདི་འབད་ཚུགསཔ་ཨིན། ད་ཨ་ནི་འབདཝ་ད་དཔལ་དུས་ཀྱི་འཁོར་ལོ་དེ་ལས་དམག་རྐྱབ་དེ་ལས་ཕ་རོལ་པོ་སེམས་ཅན་བསད་ནི་བརྡུང་ནི་གི་དོན་ལས་མཚོན་ཆ་རྣམ་པ་འདི་མེན། ཏེ་དོན་དག་ངོ་མ་ག་ཅི་ཨིན་ན་ཟེར་བ་ཅིན་ད་ང་བཅས་ར་གི་གཟུང་བ་དང་འཛིན་པ་གཟུང་བ་དང་འཛིན་པ་འདི་ང་བཅས་ཀྱི་དགྲ་ནང་ན་ལས་དགྲ་ཐུ་བོ། ཏེ་ཚེ་རབས་འཁོར་བ་ཐོག་མ་མེད་པ་ལས་དེ་ལས་ཁམས་གསུམ་འཁོར་བ་ནང་སྡུག་བསྔལ་མྱོང་བཅུག་མི་འདི་གཟུང་བ་དང་འཛིན་པ་ཨིན་མས། ཨ་ནི་གཟུང་འཛིན་གྱི་དྲ་བ་འདི་གཅོད་པའི་གི་བརྡ་མཚོན་ལུ་དེ་ལས་ཏེ་མཚོན་ཆ་བསྣམས་ཏེ་ཡོད། ཏེ་ཕྱག་མཚན་ཟེར་མི་འདི་མ་པ་ལྷ་ཡི་ཐུགས་ཨིན། ལྷ་ཡི་ཐུགས་ཀྱི་ཡོན་ཏན་མཚོན་པའི་བརྡ་མཚོན་ལུ་ད་ཨ་ནི་འབདཝ་ད་དཔལ་དུས་ཀྱི་འཁོར་ལོ་བསྒོམ་སྟེ་དུས་ཀྱི་འཁོར་ལོ་གི་ཐུགས་ངོ་མ་འདི་ཏེ་ང་བཅས་ར་གི་ད་གཟུང་འཛིན་གྱི་དྲ་བ་མ་རིག་པའི་རྣམ་པར་རྟོག་པ་ཏེ་བཅད་པའི་གི་བརྡ་མཚོན། ཏེ་འདི་དང་མཐུན་པའི་གི་ད་ཚུར་ཏེ་འགོག་པའི་གི་ད་བརྡ་མཚོན་ལུ་ད་ཕྱག་མཚན་ལེ་ཤ་ཅིག་ར་འོང་། ཏེ་ད་དེ་ངོ་མ་ད་ཨ་ནེམ་ཅིག་ཨིན་ཟེར། ད་དཔལ་དུས་ཀྱི་འཁོར་ལོ་སྒོམ་འགྱོ་ཅི་འབད་ས་ཅིན་ཏེ་དུས་ཀྱི་འཁོར་ལོ་འདི་ཆོས་ཐམས་ཅད་ཀྱི་རང་བཞིན་གནས་ལུགས་ཨིན་པ་ལས་བརྟེན་ཏེ་ཆོས་ཐམས་ཅད་འདི་ནང་ལུ་ཚང་། ད་དཔེར་ན་ང་བཅས་ཕྱི་སྣོད་ཀྱི་འཇིག་རྟེན་ཉི་ཟླ་དེ་ལས་ལོ་ད་ལོ་གཅིག་ནང་ལུ་ཟླ་བ་12ཡོད། དེ་ལས་ཟླ་བ་གསུམ་པ་ནག་པ་ཟླ་བ་བཞི་པ་ས་ག་ཟླ་བ་ཟེར་མི་གི་ཨ་ནི་ཟླ་བ་རེ་རེ་ནང་ན་ལུ་ཚེས་གྲངས་དེ་ལས་ཏེ་30ཐམ་པ་ཡོད། ཨ་ནི་ཚེས་གྲངས་30གི་ལྷ་ཚར་གཅིག་གུ་དཔལ་དུས་ཀྱི་འཁོར་ལོ་གི་འདི་ནང་ལུ་ཏེ་ལྷ་ཚོགས་སྦེ་ཡོདཔ་ཨིན། དེ་ལས་ཟླ་བ་དང་རྒྱུ་སྐར་དང་ཨ་ནི་ཚུ་གི་ཏེ་ལྷ་ག་ར་ཡང་ཏེ་ཡོདཔ་ཨིན། ཏེ་ཨ་ནི་འབད་ནི་འདི་གིས་ཏེ་ད་ང་བཅས་ཀྱི་དུས་ཀྱི་འཁོར་ལོ་སྤྱིར་གྱིས་ང་བཅས་ཀྱི་ད་བཟོ་རིག་གི་ལྷ་སྐལ་སྦེ་ངོས་བཟུང་སྟེ་ཡོད། ཏེ་བཟོ་རིག་གི་ལྷ་སྐལ་སྦེ་ངོས་བཟུང་བའི་སྐབས་ལུ་ཏེ་སྤྱིར་གྱིས་ད་ལྟོ་ང་བཅས་འཇིག་རྟེན་གྱི་ཕྱོགས་ལས་འབད་བ་ཅིན་བཟོ་རིག་13ཟེར་བཤདཔ་ཨིན་པས། ཏེ་བཟོ་རིག་13ཙམ་ཅིག་མ་ཡིན་པར་དེ་ལས་ཏེ་འཁོར་འདས་ཀྱི་ཆོས་ཐམས་ཅད་དེ་ལས་ཏེ་ད་བཟོ་གི་ནང་ན་ལུ་ཏེ་མ་འདུསཔ་ཅིག་མེདཔ་ཨིན། ཏེ་འདི་ཁར་ལུ་ད་ལྟོ་བཟོ་རིག་གི་ཏེ་སྨོན་ལམ་ཅིག་ད་དགོ་པས། ཏེ་ང་གིས་སྨོན་ལམ་བཟོ་མི་གི་ཏེ་ཨ་ནི་ཐོག་ལུ་ཏེ་དང་པོ་ལུས་བཟོ་ངག་བཟོ་ཡིད་ཀྱི་བཟོ་ཟེར་བཟོ་འདི་ཚུ་བསྡུ་བ་ཅིན་ཏེ་ལུས་ངག་ཡིད་གསུམ་གྱི་བཟོ་འདི་ཡང་བྱུང་ས་ག་ལས་བྱུངམ་སྨོ་ཟེར་བ་ཅིན་དཔལ་དུས་ཀྱི་འཁོར་ལོ་ཆོས་ཐམས་ཅད་ཀྱི་རང་བཞིན་གནས་ལུགས་ཨིན་པ་ལས་བརྟེན་ཏེ་གིས་དང་པ་ར་དཔལ་དུས་ཀྱི་འཁོར་ལོའི་དེ་ལས་ཏེ་འགྱུར་བ་མེད་པ་སྐུ་འགྱུར་མེད་སྐུ་རྡོ་རྗེ། ཨ་ནི་སྐུ་རྡོ་རྗེ་གི་རྩལ་རང་རྩལ་འདི་ལས་དེ་ལས་སྲིད་པ་དང་ཞི་བའི་རྣམ་འགྱུར་འདི་ལུས་ཀྱི་བཟོ་ཨིན་ཟེར། དཔེར་ན་ད་སྲིད་པ་ཁམས་གསུམ་འཁོར་བ་ལུ་ཆ་བཞག་པ་ཅིན་མར་དམྱལ་བ་མནར་མེད་ལས་ཡར་མཐོ་སྲིད་པའི་རྩེ་མོ་ཡན་ཆད་ཀྱི་སྣོད་ཀྱི་འཇིག་རྟེན་ཏེ་འདི་ནང་ལུ་བཅུད་ཀྱི་སེམས་ཅན་ཆ་ཁྱབ་ཀྱི་བཟོ་འདྲའི་རྣམ་པ་ དེ་ལས་ཏེ་སྲིད་པའི་གི་རྣམ་འགྱུར་འདྲ་མི་འདྲ་ལེ་ཤ་ཅིག་ཡོད། དེ་བཟུམ་སྦེ་ཞི་བ་མྱ་ངན་ལས་འདས་པ་དེ་ལས་དག་པའི་ཆ་ལུ་ཡང་དེ་ལས་ཏེ་དག་པའི་གི་ཏེ་ཞིང་ཁམས་ལ་སོགས་པ་ཏེ་དག་པའི་གི་ལྷ་སངས་རྒྱས་ཞི་བ་དང་ཁྲོ་བོ་དེ་ལས་རྣམ་པར་སྣང་བ་བསམ་གྱིས་མི་ཁྱབ་པ་ཅིག་ཡོད། ཨ་ནི་སྲིད་པ་དང་ཞི་བ་གཉིས་ཀྱི་རྣམ་འགྱུར་མ་འདྲཝ་ལེ་ཤ་ཡོད་མི་འདི་ཏེ་ཆ་མཉམ་ལུས་ཀྱི་བཟོ་ཨིན་ཟེར། ཨ་ནི་ཏེ་དཔལ་དུས་ཀྱི་འཁོར་ལོའི་སྐུ་རྡོ་རྗེ་གི་རང་རྩལ། ད་ཨ་ནི་ལུས་ཀྱི་བཟོ་གི་ནང་གསེས་ཀྱི་དེ་ལས་ད་ལྟོ་ང་བཅས་ར་འཇིག་རྟེན་གྱི་ཆོས་ལུ་དེ་ལས་ཏེ་ལྷ་བཟུམ་ཅིག་ལུ་འབད་དེ་འབད་ས་ཅིག་རུང་ཏེ་རིས་སུ་བྲིས་པ་རི་མོ་བྲིས་ནི་དང་འབུར་དུ་བླུགས་པ་ཐགས་སུ་བཏགས་པ་ལ་སོགས་པ་དེ་ལས་ལག་རྩལ་གྱི་དེ་ཚུ་རིགས་མ་འདྲཝ་ཅིག་ཏེ་འདི་གི་ཆ་ཤས་ཁོངས་སུ་སྦེ་བསྡུ་འགྱོཝ་ཨིན། ད་འདི་བཟུམ་སྦེ་དཔལ་དུས་ཀྱི་འཁོར་ལོ་གི་དེ་ལས་ཏེ་འགག་པ་མེད་པ་གསུང་རྡོ་རྗེ། གསུང་རྡོ་རྗེ་གི་རང་རྩལ་ལུ་བརྟེན་ཏེ་གིས་ཏེ་ག་ཅི་འཆར་འོངམ་སྨོ་ཟེར་བ་ཅིན་བརྟན་དང་གཡོ་བའི་སྒྲ་དབྱངས་ངག་གི་བཟོ་ཟེར། དེ་ལས་ཏེ་ད་བརྟན་པ་སྣོད་ཀྱི་འཇིག་རྟེན་ང་བཅས་ར་ཕྱི་འབྱུང་ལྔ་ཚུ་ལས་སྒྲ་གྲགས་ནི་ཡོད། འབྱུང་ལྔ་ཆུ་ལུ་ཡང་སྒྲ་ཡོད། མེ་ལུ་ཡང་སྒྲ་ཡོད། རླུང་ལུ་ཡང་སྒྲ་ཡོད། དཔེར་ན་ཏེ་ང་བཅས་ར་ཤིང་དང་ག་ཅི་ཅིག་བརྡུང་ཁ་འཐབ་སྟེ་འབད་ས་ཅིག་རུང་ཡང་སྒྲ་གྲགས་འོང་། དེ་ལས་ང་བཅས་ནང་ན་བཅུད་ཀྱི་སེམས་ཅན་གྱི་ཏེ་སེམས་ཅན་འགྲོ་བ་རང་རང་སོ་སོ་ལུ་སྐད་རེ་རྐྱབ་ནི་ཡོད། ཏེ་འདི་བཟུམ་སྦེ་སྙན་ཆ་གི་རིགས་དཀྲོགས་ཏེ་འབད་ས་ཅིག་རུང་ཏེ་སྒྲ་གྲགས་ནི་ཡོད། ཨ་ནི་འབདཝ་ད་བརྟན་དང་གཡོ་བ་གི་སྒྲ་དབྱངས་ཡོད་ཚད་ཅིག་ང་བཅས་ར་རྣམ་པར་ཤེས་པའི་ཕུང་པོ་ཤེས་རྒྱུད་ཀྱིས་ཟིན་པ་དང་མ་ཟིན་པའི་གི་སྒྲ་རྣམ་པ་སྣ་ཚོགས་པ་ཅིག་ལེ་ཤ་ཅིག་ཐོན་ནི་ཡོད། ད་འདི་གི་སྒྲ་གི་ནང་ན་ལས་ཏེ་ད་རུང་དེ་ལས་ཏེ་མིང་དེ་ལས་མིང་ལས་ཏེ་ཚིག་ཏེ་ཚིག་ལས་ཡི་གེ། ད་ཨ་ནི་ཡི་གེ་ལས་བརྟེན་ཏེ་གིས་ཏེ་གསུང་རབ་བཀའ་དང་བསྟན་བཅོས་ལ་སོགས་པ་ལེ་ཤ་ཅིག་ཤར་འོང་མི་ཆ་ཁྱབ་ཏེ་ག་ར་ངག་གི་བཟོ་ཨིན་མས། ང་བཅས་ར་ཏེ་སྐད་ངག་གི་བརྗོད་པ་གི་ཐོག་ལས་འབད་དགོ་པའི་རིགས། ཨ་ནི་འབདཝ་ད་ཏེ་བརྟན་དང་གཡོ་བའི་སྒྲ་དབྱངས་ངག་གི་བཟོ། མིང་ཚིག་བརྗོད་པ་ཐ་སྙད་གཙུག་ལག་གི། རིག་པའི་གནས་རྣམས་ཏེ་རྟག་ཏུ་རྒྱས་པར་འགྱུར་བའི་གི་སྨོན་ལམ་བཏབ། དེ་ལས་ཏེ་ཨ་ནི་ཏེ་ཐ་སྙད་ང་བཅས་ར་ཏེ་ཡི་གུ་ལུ་བརྟེན་མི་ཆ་ཁྱབ་ཏེ་གཙོ་བོ་འདི་ནང་ངག་གི་སྒྲ་སྐད་ལས་བྱུང་བྱུང་བའི་གི་ཏེ་ད་གཙུག་ལག་གི་ཏེ་ཆོས་ཐམས་ཅད་ཀྱང་དེ་ལས་ཏེ་ངག་གི་བཟོ་ཨིན། ད་འཁྲུལ་བ་མེད་པ་ཐུགས་ཀྱི་རྡོ་རྗེ་གི་རང་རྩལ་ལས་ད་མཐའ་ཡས་ཤེས་བྱའི་རྗེས་འགྲོ་ཡིད་ཀྱི་བཟོ། ད་མཐའ་ཡས་པ་ཟེརཝ་ད་དེ་ལས་ཚད་མེད་པ་བསམ་གྱིས་མི་ཁྱབ་པ་ཨིན་པས། ཨ་ནི་བསམ་གྱིས་མི་ཁྱབ་པ་ཅིག་ཡོདཔ་ད་ལུ་ཨ་ནི་རེ་རེ་གི་ཏེ་གཏིང་དང་འགྱོ་མི་འདི་ང་བཅས་ཡིད་ཀྱི་བཟོ། ང་བཅས་ར་གི་སེམས་ཀྱི་རྣམ་པར་རྟོག་པའི་གི་འཆར་སྒོ་འདི་ཏེ་གྲངས་ཀྱིས་མི་ཆོད། ད་དེ་ཡང་ཚུར་བསྡུ་བ་ཅིན་ཇི་ལྟ་ཇི་སྙེད་མཁྱེན་པའི་རང་བཞིན་གྱིས་ཟེར། ཇི་ལྟ་བ་དང་ཇི་སྙེད་པ། ད་མདོར་བསྡུ་བ་ཅིན་གཉིས་ཆ་ལུ་མཁྱེན། ནང་གསེས་ལས་དབྱེ་བ་ཅིན་ཇི་ལྟ་བ་རྟོགས། ཇི་སྙེད་པ་མཁྱེན་ཟེར། ཏེ་ཡིད་འདི་གིས་ཏེ་བཟོ་འདི་རྐྱབ་འགྱོཝ་ད་ལུ་ཏེ་ཇི་ལྟ་བ་དང་ཇི་སྙེད་པ་གཉིས་མཁྱེན་འགྱོ་དགོ་པས། ད་དང་པ་ར་དེ་ལས་ཇི་སྙེད་པ་མཁྱེན་ཟེར་མི་འདི་དཔྱེ་ཅིག་བཞག་འགྱོ་ཅི་འབད་ས་ཅིན་ད་ལྟོ་ང་བཅས་ར་བུ་རམ་བྱི་རིལ་བཟུམ་ཅིག་ཆ་བཞག་པ་ཅིན་ཨ་ནི་བྱི་རིལ་འདི་དང་པོ་རྒྱུ་ག་ཅི་གིས་བཟོ་ཨིན་ན། ཏེ་འདི་གི་བཟོ་གྲྭ་ག་ཏེ་ཨིན་ན། ལཱ་འབད་ཐངས་ག་དེ་སྦེ་འབདཝ་ཨིན་ན། འདི་ལཱ་འབད་ཞིནམ་ད་དེ་ལས་བྱི་རིལ་གྱི་རྣམ་པ་ཁ་དོག་དེ་ལས་ཏེ་དཀརཔོ་སེར་དམརཔོ་ལྗང་ཁུ་ཡང་རྣམ་པ་སྣ་ཚོགས་ཅིག་འོང་། བྱི་རིལ་འདི་གི་དབྱིབས་འདི་ཡང་དེ་ལས་ཏེ་རིལ་རིལ་ཟླུམ་པོ་ནར་ནར་དེ་ལས་དབྱིབས་མ་ངེས་པ་རྣམ་པ་སྣ་ཚོགས་ཅིག་འོང་། ཨ་ནི་ཚུ་ཏེ་ཆ་ཚང་ཤེས་དོ་དེ་བཟུམ་སྦེ་དེ་ལས་ཏེ་ཆོས་ཐམས་ཅད་ཏེ་ག་ཅི་ལས་བརྟེན་ཏེ་གིས་བྱུང་བས་ན་ག་དེ་སྦེ་ཡོདཔ་ཨིན་ན་ཨ་ནི་གི་ཏེ་རྣམ་པ་མ་འདྲེས་པ་ཤེས་མི་ཅིག་ལུ་ཏེ་ཇི་སྙེད་པ་མཁྱེན་པ་ཟེར། ད་ཇི་ལྟ་བ་རྟོགས་པ་འདི་ད་ལྟོ་གི་ཨ་ནི་ད་བུ་རམ་བཟོ་གྲྭ་འདི་ཁ་ལས་བཟོ་ཡི། རྒྱུ་འདི་གིས་བཟོ་ཡི། མི་ཨ་ནི་གིས་བཟོ་ཡི། ལཱ་འབད་ཐངས་ཨ་ནི་སྦེ་ཨིན། དབྱིབས་ཨ་ནི་སྦེ་ཨིན། ཁ་དོག་ཡང་ག་དེ་སྦེ་ཨིན་ཟེར་སླབ་སྟེ་འབད་ས་ཅིག་རུང་དེ་གིས་གྲོགས་མ་ཚོར་བ་ཅིན་དེ་གིས་ཏེ་རང་བཞིན་འདི་ཧ་གོ་མི་ཚུགས། ཏེ་ཨ་ནི་བུ་རམ་གྱི་རོ་འདི་མངར་ཏོང་ཏོ་འདི་ཏེ་ཁ་གིས་སླབ་བཞག་ནི་མེན་པར་རང་གི་ཁ་ནང་ལུ་འཇུག་སྟེ་གིས་བལྟཝ་ད་ཏེ་བྲོཝ་འདི་རང་གིས་མྱང་སྟེ་འོང་དོ་བཟུམ་སྦེ་ཨ་ནི་ལུ་ཇི་ལྟ་བ་རྟོགས་པ་ཟེར། ཆོས་ཐམས་ཅད་ཀྱི་གནས་ལུགས་རང་བཞིན། ཏེ་ཨ་ནི་ཇི་ལྟ་ཇི་སྙེད་མཚན་ཉིད་པ་འདི་ཏེ་སངས་རྒྱས་ཀྱིས་མ་གཏོགས་ཏེ་མཁྱེན་མ་ཚུགསཔ་ཨིན་པས། ཏེ་ད་ཆ་མཐུན་ཆ་མཐུན་ཙམ་ཅིག་ཏེ་ནཱ་ལས་མར་ཏེ་ལམ་ལུ་ཞུགས་པའི་གི་ད་སྐྱེས་བུ་ད་རིམ་པ་བཞིན་དུ་དེ་ལས་ག་ར་གིས་དེ་ལས་ཏེ་རང་རང་སོ་སོ་གི་བློ་སྟོབས་དང་མཐུན་པ་ཅིག་དེ་ལས་ཏེ་ཧ་གོ་ཚུགས། ཏེ་ཨ་ནི་ཇི་ལྟ་ཇི་སྙེད་མཁྱེན་པའི་གི་རང་བཞིན་འདི་དེ་ལས་ཏེ་ཡིད་ཀྱི་བཟོ་ཨིན་ཟེར། ད་ཨ་ནི་དཔལ་དུས་ཀྱི་འཁོར་ལོའི་སྐུ་གསུང་ཐུགས་ལུ་བརྟེན་ཏེ་གིས་ང་བཅས་ར་གི་ལུས་ངག་ཡིད་གསུམ། ད་འདི་ང་བཅས་ར་གི་ལུས་ངག་ཡིད་གསུམ་ལུ་དེ་ལས་ཏེ་ག་ཏེ་བཞུགས་ཡོདཔ་སྨོ་ཟེར་བ་ཅིན་དེ་གི་རང་བཞིན་འདི་ང་བཅས་ར་གི་ལུས་ངག་ཡིད་གསུམ་ལུ་བཞུགས་ཡོད། ལུས་ངག་ཡིད་གསུམ་མ་ཚད་ཆོས་ཐམས་ཅད་ཀྱི་རང་བཞིན་ཕྱི་སྣང་བ་ཐམས་ཅད་ད་སྐུ་སྦེ་ཡར་སོ་ཡི། དུས་ཀྱི་འཁོར་ལོ་གི་སྐུ་ཡི་རང་བཞིན་དུས་ཀྱི་འཁོར་ལོའི་སྐུ་འདི་ཁྱབ་སྟེ་འདུག། གྲགས་པ་ཐམས་ཅད་ལུ་གསུང་གི་རང་བཞིན་གྱིས་ཁྱབ་སྟེ་འདུག། དྲན་པ་ཡིད་འདི་ལུ་དེ་ལས་ཐུགས་ཀྱི་རང་བཞིན་གྱིས་ཁྱབ་སྟེ་འདུག། ཨ་ནི་འབདཝ་ད་ང་བཅས་ཀྱི་སྣང་བ་ཐམས་ཅད་དེ་ལས་ཏེ་ལྷ་ཏེ་གྲགས་པ་ཐམས་ཅད་སྔགས་དྲན་པ་ཐམས་ཅད་ཐུགས་སྦེ་བསམ་ཧ་གོ་འགྱོ་ཅི་འབད་ས་ཅིན་ཏེ་ཨ་ནི་ལུ་ཏེ་ཁྱབ་བརྡལ་ཆེན་པོའི་མོས་གུས་ཟེར། དེ་ལས་ད་དཔལ་དུས་ཀྱི་འཁོར་ལོ་ཟེར་མི་འདི་ཏེ་ཨ་ནེམ་ཅིག་ལུ་ཆ་བཞག་སྟེ་གི་འབད་བ་ཅིན་ཏེ་འདི་གནམ་མེད་ས་མེད་ཀྱི་དེ་ལས་ཁྱད་པར་ཅན་ང་བཅས་ར་ད་སྦོམ་འགོ་མ་བཙུགས་ཏེ་གི་འབད་ས་ཅིག་རུང་ཏེ་དུས་ཀྱི་འཁོར་ལོ་རྐྱངམ་གཅིག་མ་ཡིན་པར་ད་ཡི་དམ་གྱི་ལྷ་བདེ་མཆོག་འཁོར་ལོ་ལ་སོགས་པ་ག་ཅི་ར་འབད་ས་ཅིག་རུང་མ་པ་དོན་འདི་ཅོག་ར་འཐད། ཏེ་ཨིན་དེ་ར་འབད་ས་ཅིག་རུང་ད་ལྟོ་དུས་ཀྱི་འཁོར་ལོ་འདི་ནང་ན་གི་ཆོས་ཀྱི་སྙིང་པོ་གི་དོན་ཙམ་ཅིག་མ་ཡིན་པར་ཁ་ཙ་བཤད་དོ་བཟུམ་སྦེ་ང་བཅས་ར་གི་ཚན་རིག་གི་ཏེ་གཞི་རྩ་ཡང་ཨིན། དུས་ཀྱི་འཁོར་ལོ་སྒོམ་མི་འདི་ལུ་དེ་ལས་ཕྱི་སྣོད་ཀྱི་འཇིག་རྟེན་ཉི་ཟླ་དེ་ལས་ལོ་ཟླ་བ་གཟའ་རྒྱུ་སྐར་ལ་སོགས་པ་ཡང་ག་ར་འདི་ནང་ལུ་ཚང་སྟེ་ཡོད་ཟེར། ང་བཅས་ར་གི་བཟོ་ཡི་རིག་གི་འདི་ཚུ་ཡང་ཏེ་ག་ར་འདི་ནང་ལུ་ཚང་སྟེ་ཡོད་ཟེར། དེ་ལས་ད་ལྟོ་དུས་འཁོར་དང་འབྲེལ་བའི་ལོ་རྒྱུས་ཏེ་དེ་ཙམ་ཅིག་ཨིན། དགེ་བ་རྫོགས་བྱང་དུ་བསྔོ་བ་ལྷན་ཅིག་ཏུ་གསུང་བར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་རྣམས་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང་། བྱས་དང་བྱེད་འགྱུར་ཇི་བཞིན་སྤྱོད་པ་དང་། བཟང་པོ་ཇི་སྤྱོད་དེ་འདྲའི་ས་དག་ལ། ཀུན་ཀྱང་བཟང་པོར་རེག་གྱུར་ཅིག། སྟོན་པ་འཇིག་རྟེན་ཁམས་སུ་བྱོན་པ་དང་། བདེན་པ་གཉིས་ཡོད་བཞིན་དུ་གསལ་བ་དང་། རྟེན་འབྲེལ་ཀུན་ལ་ཤིན་ཏུ་མཐུན་པ་ཡི། བསྟན་པ་ཡུན་རིང་གནས་